ཡ་ལགས་སོ། ག་ར་ལུ་སྐུ་གཟུགས་བཟང་པོ་ལགས། འབྲུག་གི་སྡེ་སྲིད་ཁྲི་རབས་རིམ་བྱོན་གྱི་མཛད་པ་རྟོགས་བརྗོད་འཕྲོ་མཐུད་དེ་ནང་ལུ་ད་རིས་ནཱ་ལས་མར་ཁྲི་རབས་28པ་གི་རྟོགས་བརྗོད་འདི་ཞུ་ནི་ལགས། ད་ཁྲི་རབས་28པ་སྦེ་བྱོན་མི་སྡེ་སྲིད་འདི་ག་སྨོ་ཟེར་བ་ཅིན་ཏེ་ས་སྐྱོང་མི་དབང་ཞབས་དྲུང་གསུང་སྤྲུལ་ཕྱོགས་ལས་ཡེ་ཤེས་རྒྱལ་མཚན་འདི་ཨིན་ལགས། ད་ཞབས་དྲུང་གསུང་སྤྲུལ་ཏེ་སྐུ་ཕྲེང་གསུམ་པ་སྦེ་བྱོན་མི་ཏེ་ཕྱོགས་ལས་ཡེ་ཤེས་རྒྱལ་མཚན་མཆོག་འདི་ག་ཏེ་ལུ་འཁྲུངས་ནུག་ཟེར་བ་ཅིན་ཝང་ཚོ་ཆེན་བརྒྱད་ཀྱི་ནང་ལས་ཏེ་སྟོད་ཝང་ཝང་ཁ་ས་ཁ་ལུ་འཁྲུངས་ནུག་ལགས། ནམ་འཁྲུངས་ནུག་ཟེར་བ་ཅིན་སྤྱི་ལོ་1781གནམ་ལོ་ལྕགས་གླང་གི་ལོ་ལུ་སྐུ་འཁྲུངས་ནུག་ཟེར་ཞུ་ནི། དེ་སྒང་ཁོ་ཆུང་ཀུ་སྒང་ལུ་མཚན་འདི་ཡེ་ཤེས་རྒྱལ་མཚན་ཟེར་དེ་སྦེ་ཞུ་སྟེ་སྦེ་སྡོད་ནུག་ལགས། ད་ཁོ་ར་སྐུ་ན་ཆུང་ཀུ་གི་སྒང་ལས་ར་ཏེ་གསུང་སྤྲུལ་སྐུ་ཕྲེང་གཉིས་པ་ཕྱོགས་ལས་ཤཱཀྱ་བསྟན་འཛིན་གྱི་སྐུ་སྐྱེ་འཁྲུལ་མེད་ལུ་ཏེ་དེ་སྦེ་གསུངས་ཏེ་སྦེ་ཏེ་བྱོན་ནི་འདི་གིས་ཏེ་ངོས་འཛིན་ཡང་གྲུབ་གནང་སྟེ་སྦེ་གདན་ས་གསང་ཆེན་ཆོས་འཁོར་ལུ་ལགས་ཕར་སྤ་རོ་ལུ་ཏེ་གདན་འདྲེན་ཞུ་སྟེ་སྦེ་ཏེ་ཁྲི་མངའ་གསོལ་ཞིནམ་ལས་ཚུར་མཁན་ཆེན་ཁྲི་རབས་16པ་དཔལ་ཤེས་རབ་སེང་གེ་དང་ཏེ་ཁོ་རའི་གི་ཡོངས་འཛིན་འཇམ་དབྱངས་རྒྱལ་མཚན་རྣམ་གཉིས་ལས་བསླབ་སྡོམ་དང་མདོ་སྔགས་རིག་གནས་དེ་ལས་གསན་བསམ་འདི་ཚུ་ཏེ་མ་བཏུབ་བཏུབ་སྦེ་གསན་བཞེས་མཛད། མཐར་ཐུག་ཉིད་ལུ་སྨིན་གྲོལ་གདམས་ངག་འདི་ཚུ་ཡང་ཡོངས་སུ་རྫོགས་པ་སྦེ་ཞུ་ཞིནམ་ལས་ཚུར་ཏེ་ཐོས་བསམ་སྒོམ་གསུམ་འདི་ཚུ་གི་རྟོགས་པ་ལུ་ཏེ་དེ་སྦེ་འཇུག་སྟེ་སྦེ་ཏེ་བཞུགས་ནི་འདི་གིས་ཏེ་ཁོ་ར་ལུ་ཏེ་རྟོགས་པའི་གི་བརྡ་སྤྲོད་ཏེ་ཐུགས་རྗེ་གཞན་སྤྲུལ་སྦེ་ཏེ་དེ་སྦེ་བཞུགས་ཏེ་སྦེ་གནང་ནུག་ཟེར་ཞུ་ནི། དེ་ལས་1796ལས་སྡེ་སྲིད་ཁྲི་རབས་21པ་འབྲུག་རྣམ་རྒྱལ་གྱིས་ཏེ་དབུ་བླ་བཟུང་སྟེ་སྦེ་རྩ་བའི་གི་སྦྱིན་བདག་མཛད་དེ་སྦེ་བཞུགས་པའི་གི་བར་ན་ར་གོང་ས་འཇིགས་མེད་སེང་གེ་གི་ཡང་སྲིད་ཚུལ་ཁྲིམས་གྲགས་པ་དང་མཉམ་གཅིག་སྦེ་ཏེ་ཁོང་ར་གཉིས་ཐུགས་མཐུན་ཁྲིམས་གཙང་གི་སྒོ་ལས་བོད་གངས་ཅན་ལྗོངས་ཀྱི་གནས་གཟིགས་ལུ་བྱོན་ཏེ་སྦེ་དེ་སྒང་ཇོ་བོ་ཤཱཀྱ་རྣམ་གཉིས་ཀྱིས་གཙོས་པའི་གི་རྟེན་ཁྱད་པར་ཅན་འདི་ཚུ་མཇལ་ཏེ་ཏེ་བྱང་ཆུབ་མཆོག་ཏུ་ཐུགས་བསྐྱེད། དེ་ལས་བསྟན་འགྲོ་གི་ཕན་བདེ་གི་དོན་ལུ་གཟིགས་ཏེ་སྦེ་ཏེ་ཐུགས་སྨོན་འདི་ཚུ་མ་བཏུབ་བཏུབ་སྦེ་ཏེ་རྒྱས་པ་སྦེ་བཏབ་སྟེ་སྦེ་དེ་སྦེ་མཛད་དེ་སྦེ་གནང་ནུག་ཟེར་ཞུ་ནི། དེ་ལས་1807གནམ་ལོ་མེ་ཡོས་ཀྱི་ལོ་ལུ་མཁན་ཆེན་ངག་དབང་ཆོས་རྒྱལ་མཁན་ཁྲི་ལས་དགོངས་ཞུ་མཛདཔ་ལས་བརྟེན་ཏེ་སྦེ་ཁྲི་རིན་པོ་ཆེ་ཚུལ་ཁྲིམས་གྲགས་པ་སྡེ་སྲིད་དབུ་མཛད་སྤ་རོཔ་དང་པདྨ་ཆོས་གྲགས་གཞུང་ལྷན་རྒྱས་ཀྱི་འདི་ཚུ་ཚོགས་ཏེ་སྦེ་ཏེ་ཕྱོགས་ལས་ཡེ་ཤེས་རྒྱལ་མཚན་མཆོག་མཁན་ཆེན་ཁྲི་རབས་20པའི་གི་རྡོ་རྗེ་འཆང་གི་ཁྲི་ལུ་མངའ་གསོལ་ཞུ་ཡི་གི་དུས་ཚོད་དེ་ནང་ལུ་ཏེ་ཁོ་ཡང་1809ལུ་གནམ་ལོ་ས་སྦྲུལ་ལོའི་གི་གསོལ་ཐབ་སྤུ་ན་ཁ་ལུ་བཞུགསཔ་ད་ལུ་བླམ་ཁྲི་པ་དང་སྡེ་སྲིད་ཟུང་འབྲེལ་ཁྲི་རིན་པོ་ཆེ་ཚུལ་ཁྲིམས་གྲགས་པ་དང་གཅིག་ཁར་གཞུང་ལྷན་རྒྱས་ཏེ་དེ་ལས་གྲྭ་ཚང་དམངས་འདི་ཚུ་ག་ར་ཚོགས་ཏེ་སྦེ་ཞབས་དྲུང་ཐུགས་སྤྲུལ་འཇིགས་མེད་གྲགས་པ་ཆོས་སྲིད་ཟུང་འབྲེལ་གྱི་ཁྲི་ལུ་མངའ་གསོལ་ནི་ལུ་ཁྲི་རིན་པོ་ཆེ་ཚུལ་ཁྲིམས་གྲགས་པའི་གི་ནང་བློན་འདི་ཚུ་གིས་སྦེ་འབད་ཞིན་ན་ཉན་མ་བཏུབ་པར་ཏེ་ངོ་སོ་བཀལ་ཏེ་སྦེ་ཏེ་ངོ་སོ་བཀལ་རེ་འབག་རེ་གི་ཐོག་ལས་ནང་འཁྲུག་ལོང་མི་གི་སྐབས་ཁྲི་རིན་པོ་ཆེ་ཚུལ་ཁྲིམས་གྲགས་པའི་གི་སྐུ་སྲོག་ལུ་ཉེན་ཁ་ཏེ་བྱུངམ་ད་ལུ་མཁན་ཆེན་ཡེ་ཤེས་རྒྱལ་མཚན་གྱིས་སྲོག་སྐྱབས་མཛད་དེ་སྦེ་གནང་ཡི་ཟེར་ཁ་ཙ་ཞུ་ཡི་སྨོ་ཤིག་ལགས། མཛད་དེ་སྦེ་ཏེ་གནང་མི་འདི་ལུ་དེ་ལས་ཡུན་མ་རིངམ་སྦེ་གསོལ་ཐབ་ཐིམ་ཕུག་ལུ་ཕེབས་ཅི་ཁར་ཁྲི་རིན་པོ་ཆེ་ཚུལ་ཁྲིམས་གྲགས་པ་སྡེ་པའི་གི་ཁྲི་ལས་དགོངས་ཞུ་མཛདཔ་ད་ལུ་དེ་སྒང་ཞབས་དྲུང་འཇིགས་མེད་གྲགས་པའི་གི་ཕྱོགས་གཏོགས་ཏེ་སྤུ་ནབ་དང་དབང་འདུས་ཕོ་བྲང་གི་ཏེ་རྫོང་དཔོན་གྱི་ཁ་ཐུག་ལས་སྦེ་འབད་ཞིན་ན་བྱང་ཕྱོགས་ལུ་ཐོན་མི་འདི་ཚུ་ཐིམ་ཕུག་རྫོང་དཔོན་དང་ཐིམ་ཕུག་རྫོང་དཔོན་དང་སྤ་རོ་སྤྱི་བླ་ཏེ་སྟོད་ཅུ་པ་ཟེར་མི་འདི་དར་དཀར་སྤྱི་བླ་དཔྱལ་བ་ཟེར་མི་དེ་ལས་ཀྲོང་གསར་སྤྱི་བླ་ཚ་ཕུ་རྡོ་རྗེ་ཟེར་མི་འདི་ཚུ་ཁོང་ལྷན་རྒྱས་འདི་ཚུ་ག་ར་འཛོམས་ཐོག་ལས་མཁན་ཆེན་ཁྲི་རབས་20པ་ཕྱོགས་ལས་ཡེ་ཤེས་རྒྱལ་མཚན་མཆོག་འདི་1809ལུ་གནམ་ལོ་འབད་བ་ཅིན་གནམ་ལོ་ས་སྦྲུལ་ལོའི་གི་གསོལ་ཐབ་ཐིམ་ཕུག་ལུ་བཞུགསཔ་ད་ཏེ་ག་ར་ཏེ་སྡེ་སྲིད་ཁྲི་རབས་27པའི་གི་ཁྲི་ལུ་ཏེ་ཁོང་གིས་སྦེ་ཨ་ནི་སྦེ་མངའ་གསོལ་ཞུ་ནུག་ཟེར་ཨིན་མས་ལགས། ཏེ་འབྲུག་གི་སྡེ་སྲིད་ཁྲི་རབས་27པ་སྦེ་བྱོན་མི་མི་དབང་གསུང་སྤྲུལ་ཕྱོགས་ལས་ཡེ་ཤེས་རྒྱལ་མཚན་མཆོག་འདི་གིས་ཏེ་ཨ་ནི་སྦེ་སྡེ་པའི་གི་ཁྲི་ལུ་བྱོན་བྱོནམ་ཨིན་མས། དེ་ལས་མཁན་ཆེན་ཁྲི་རབས་20པ་ཕྱོགས་ལས་ཡེ་ཤེས་རྒྱལ་མཚན་མཆོག་ཐིམ་ཕུག་དང་སྤ་རོ་ཏེ་དར་དཀར་དང་ཀྲོང་གསར་དེ་ལས་ཨ་ནི་ཁའི་སྤྱི་བླ་འདི་ཚུ་གིས་སྡེ་སྲིད་ཁྲི་རབས་27པ་སྦེ་ཏེ་ཁོ་དེ་སྦེ་ཁྲི་མངའ་གསོལ་ཞུ་སྟེ་དེ་སྦེ་འབདཝ་ལས་བརྟེན་ཏེ་སྦེ་སྡེ་སྲིད་ཕྱོགས་ལས་ཡེ་ཤེས་རྒྱལ་མཚན་དང་དགེ་འདུན་དམངས་ཀྱིས་རྗེ་འཇམ་དཔལ་གྲགས་པ་མཆོག་མཁན་ཆེན་ཁྲི་རབས་21པའི་གི་ཁྲི་ལུ་ཏེ་མངའ་གསོལ་ཞུ་ནུག་ཟེར་ཨིན་མས་ལགས། དེ་གི་སྐབས་དེ་ལུ་1809མས་ལགས། དུས་ཚོད་གནམ་ལོ་ས་སྦྲུལ་གནམ་བྱཱར་ཚར་གཅིག་ཁར་ཨིན་པས་ལགས། ཞབས་དྲུང་འཇིགས་མེད་གྲགས་པའི་གི་ཕྱོགས་གཏོགས་འདི་ཚུ་དང་གཅིག་ཁར་ཏེ་ནང་འཁྲུག་གི་བྱེལཝ་དེ་ནང་ཏེ་ནང་འཁྲུག་འདི་ཚུ་མ་ཆོདཔ་ལས་བརྟེན་ཏེ་སྦེ་ཏེ་ནང་འགྲིག་བཟོ་དགོ་པའི་གི་དོན་ལུ་མི་སེར་གྱི་ཞུ་བ་དང་འཁྲིལ་ཏེ་སྦེ་འབད་ཞིན་ན་གསོལ་ཐབ་སྤུ་ན་ཁ་ཕེབས་ཅིག་ཁར་ལུ་བྱམས་མགོན་ངག་དབང་འཇམ་དཔལ་ཡེ་ཤེས་རྡོ་རྗེ་དང་རྗེའི་ཁྲི་ཟུར་པ་ངག་དབང་ཆོས་རྒྱལ། རྗེ་གི་ཁྲི་ཐོག་ལུ་བཞུགས་མི་ཏེ་འཇམ་དཔལ་གྲགས་པ་གསུམ་གྱིས་ཏེ་ཁྲི་འདོམ་མཛད་དེ་སྦེ་1810གནམ་ལོ་ལྕགས་སྟག་ཟླཝ་11པའི་གི་ནང་གནམ་དགུན་ཟླཝ་ཨིན་མས་ལགས། གནམ་དགུན་མེན་པར་གནམ་སོ་ཁ་མས་ལགས། གནམ་ལོ་ལྕགས་སྟག་ཟླཝ་11པ་ལས་འགོ་བཙུགས་ཏེ་སྦེ་འབད་ཞིན་ན་གནམ་སོ་ཁ་ཟླཝ་3པ་ཚུན་ཚོད་ལུ་ཞབས་དྲུང་ཐུགས་སྤྲུལ་འཇིགས་མེད་གྲགས་པ་དང་ཏེ་གཅིག་ཁར་སྦེ་ཏེ་སྡེ་སྲིད་ཟུང་འབྲེལ་གྱི་ཐོག་ལས་སྦེ་ཏེ་ལོ་དེ་གི་གནམ་དགུན་གྱི་ཏེ་མཛད་རིམ་འདི་ཚུ་དེ་སྦེ་མཛད་དེ་སྦེ་བཞུགས་དགོཔ་བྱུང་ནུག་ཟེར་ཞུ་ནི། དེ་སྦེ་ཟླ་ངོ་ལྔ་གི་ཏེ་ནང་འཁོད་ལུ་ར་ཟླ་ངོ་ལྔ་གི་རྒྱབ་ལས་གནམ་ལོ་ལྕགས་སྟག་ཟླཝ་4པའི་གི་ནང་ལས་ཞབས་དྲུང་འཇིགས་མེད་གྲགས་པ་མཆོག་སྡེ་སྲིད་ཀྱི་ཁྲི་ལས་དགོངས་ཞུ་མཛད་དེ་སྦེ་ཏེ་བྱོན་ཏེ་ཞིན་ན་དེ་ལས་བཟུང་སྟེ་ཕྱོགས་ལས་ཏེ་ཁོ་ར་སྐུ་ཉག་གཅིག་གིས་སྡེ་སྲིད་ཀྱི་ཐུགས་འགན་བཞེས་ཏེ་སྦེ་དཔལ་ལྡན་འབྲུག་པའི་གི་ལུགས་གཉིས་ཀྱི་ཆབ་སྲིད་སྐྱོང་གནང་སྟེ་སྦེ་བཞུགས་ནུག་ཟེར་ཞུ་ནི། ཨ་ནི་འབདཝ་ད་དེ་སྒང་སྤུ་ན་ཁ་གི་རྫོང་དཔོན་ཀ་བཀྲ་མ་དཔལ་འབར་ཟེར་མི་དེ་གིས་སྡེ་སྲིད་ཕྱོགས་ལས་ཡེ་ཤེས་རྒྱལ་མཚན་ལུ་ངལ་མ་རངསམ་སྦེ་སྡེ་སྲིད་ཀྱི་གཟིམ་དཔོན་དམར་སེར་འབད་མི་དང་རྡོ་རྗེ་སློབ་དཔོན་དང་དེ་ལས་བཀའ་བློན་དེ་ལས་གྲྭ་ཚང་གི་རྗེ་མཁན་རིན་པོ་ཆེ་གི་གཟིམ་དཔོན་འདི་ཚུ་ག་ར་བཙོན་ནང་ལུ་བཟུང་བཙུགས། ད་ཨ་ནི་བཟུམ་མའི་གི་མ་ཚང་མི་གི་ལཱ་ལེ་ཤ་འབདཝ་ལས་བརྟེན་ཏེ་སྦེ་ཞབས་དྲུང་འཇིགས་མེད་གྲགས་པ་དང་རྗེ་མཁན་ཁྲི་རབས་21པ་འཇམ་དཔལ་གྲགས་པ་ཏེ་ཞལ་འཛོམས་གནང་སྟེ་སྦེ་འབད་ཞིན་ན་སྤུ་ན་ཁ་གི་རྫོང་དཔོན་དགོངས་ཞུ་གནང་སྟེ་གནང་བཅུག་སྟེ་སྦེ་སྤུ་ན་ཁ་གི་རྫོང་དཔོན་ལས་དགོངས་ཞུ་གནང་བཅུག་སྟེ་སྦེ་འབད་ཞིན་ན་སྡེ་པའི་གི་སྒར་གཏོགས་འདི་ཚུ་གིས་སྤུ་ན་ཁ་གི་རྫོང་དཔོན་གྱི་ཕྱོགས་གཏོགས་ཏེ་རྩེ་གི་གཟིམ་ཨིན་མས་ལགས། རྩེ་གཟིམ་ཏེ་ཆུ་བསྐྱལ་ནུག་ཟེར་ཨིན་མས་ལགས། རྩེ་གི་གཟིམ་དཔོན་ཡང་མ་ཚད་རྩེ་གི་གཟིམ་དཔོན་ཏེ་ཆུ་བསྐྱལ་བཏང་ནུག་ཟེར། དེ་མ་ཚད་སྤུ་ན་ཁ་གི་རྫོང་དཔོན་དགོངས་ཞུ་བཏང་སྟེ་སྦེ་འབད་ཞིན་ན་ཡར་བ་ལི་ལུ་ཡོད་ས་ལུ་མེདཔ་སྟེ་སྦེ་ཡར་བ་ལི་ལུ་སྡོད་དོ་མས་ལགས། ཁོ་གི་གཡུས་དེ་ཡར་ལས་ཨིན་དོ་མས། ཁོང་སྡོད་ས་དེ་ཡར་ལུ་ཨིན་དོ་མས། ཏེ་བ་ལི་ཏེ་ཁོང་སྡོད་ས་མེདཔ་སྟེ་སྦེ་ཏེ་སྤུ་ན་ཁ་གི་རྫོང་དཔོན་འདི་ཚུ་ག་ར་ཏེ་ཁོ་རའི་གི་མི་རིགས་ཚན་ཁག་འདི་ཚུ་ཏེ་གསོན་པོ་སྦེ་ར་ཁྱིམ་དང་སྦྲགས་ཏེ་མེདཔ་སྟེ་སྦེ་ཏེ་དེ་སྦེ་བཏང་། དེ་ལས་གཙུག་ལག་ཁང་འདི་ཚུ་ག་ར་ཐལ་བ་ལུ་བརླག་སྟེ་སྦེ་བཟོ་གནང་སྟེ་སྦེ་ཡོད་ནི་དེ་གིས་ཏེ་གཏན་ཆགས་ཀྱི་འགལ་རྐྱེན་ལུ་གདོང་ལེན་མཛད་དགོཔ་ཏེ་ཐབས་མེདཔ་སྦེ་བྱུང་ནུག་ཟེར་ཞུ་ནི་ལགས། དེ་འབད་ནི་དེ་གིས་1811གནམ་ལོ་ལྕགས་ལུག་ལོ་ཡི་གི་གསོལ་ཐབ་ཐིམ་ཕུག་ལུ་བྱོན་ཞིནམ་ལས་ཚུར་ཟླཝ་4པའི་ནང་ལུ་ཕྱོགས་ལས་ངག་དབང་ཡེ་ཤེས་རྒྱལ་མཚན་མཆོག་འདི་སྡེ་སྲིད་ལས་དགོངས་ཞུ་མཛད་དེ་སྦེ་འབད་ཞིན་ན་ཕྱོགས་ལས་རིམ་བྱོན་གྱི་གདན་ས་སྤ་རོ་གསང་ཆེན་ཆོས་འཁོར་ལུ་ཏེ་བྱོན་ཏེ་སྦེ་བཞུགས་གནང་ནུག་ཟེར་ཞུ་ནི་ལགས། དུས་ཚོད་དེ་གི་སྐབས་དེ་ལུ་ཞབས་དྲུང་གསུང་སྤྲུལ་ཕྱོགས་ལས་རིམ་བྱོན་གྱི་མཚན་གྱི་སྙན་གྲགས་འདི་བོད་དང་རྒྱ་ནག་གི་ཁ་ཐུག་ལུ་གནམ་མེད་ས་མེད་དར་ཁྱབ་དང་ཏེ་སྙན་གྲགས་ཀྱིས་ཁྱབ་སྟེ་སྦེ་རྒྱ་ནག་རྒྱལ་པོ་གིས་གདན་འདྲེན་ཞུ་བཞིན་དུ་རྒྱ་ནག་ལུ་བྱོན་ཏེ་སྦེ་ཡིད་ཆེས་པའི་གི་རྫུ་འཕྲུལ་གྱིས་རྒྱལ་པོ་གི་དབུ་བླ་ལུ་ཏེ་དེ་སྦེ་བཞུགས་ཏེ་སྦེ་ཏེ་དབང་དང་བཀའ་ཆོས་འདི་ཚུ་དེ་སྦེ་གནང་གསན་སྦེ་ཏེ་འབུལ་བ་འདི་ཚུ་ཕུལ་ཡི་གི་ལོ་རྒྱུས་ལེ་ཤ་འདུག་ལགས། ད་ཨ་ནི་སྦེ་ཕུལ་ཡི་གི་ཤུལ་དེ་ལས་སངས་རྒྱས་རབས་བདུན་མའི་གི་མཐོང་གྲོལ་དང་གསེར་གྱི་གླེགས་བམ་འདི་ཚུ་ཏེ་ད་ལྟོ་ཡང་ང་བཅས་ར་གདན་ས་གསང་ཆེན་ཆོས་འཁོར་ལུ་མཇལ་ས་ཡོད་མི་འདི་ཚུ་ལ་ལུ་ཅིག་ཨ་ནི་ཚུ་ཨིན་པས་ཟེར་ཞུ་ནི་ལགས། དེ་འབད་ནི་དེ་གིས་འབྲུག་གི་ཡོངས་གྲགས་ལུ་ཏེ་ད་ང་བཅས་ར་འབྲུག་རྒྱལ་ཁབ་ནང་ལུ་དར་ཁྱབ་ཆེ་ཤོས་ལུ་ད་རེས་ཨ་འབྲས་ཟེར་ཤིང་འབྲས་ཨ་འབྲས་ཀྱི་སོན་དེ་ཏེ་དེ་གི་སྐབས་དེ་ལུ་ཕྱོགས་ལས་ཡེ་ཤེས་རྒྱལ་མཚན་གྱིས་ཁོ་ཡང་རྒྱ་ནག་ལུ་བྱོན་ཏེ་སྦེ་ཡར་བཞུགསཔ་ད་ལུ་རྒྱ་ནག་ལས་བསྣམས་བྱོན་བྱོནམ་ཨིན་ཟེར། ཏེ་འབྲུག་རྒྱལ་ཁབ་ནང་ལུ་ཏེ་སོན་དེ་ལས་སྦེ་དར་ཁྱབ་སོང་སོངམ་ཨིན་ཟེར་དེ་སྦེ་བཀོད་དེ་སྦེ་བཞག་ནུག་ཟེར་ཞུ་ནི་ལགས། ཏེ་ད་ང་བཅས་ར་ཤིང་འབྲས་ཨ་འབྲས་འདི་ལགས། ད་འདི་ག་ཏེ་ཡོདཔ་ཏེ་སྨོ་ཤ། ཏེ་འབྲུག་རྒྱལ་ཁབ་ནང་ལུ་ཤིང་འབྲས་ཨ་འབྲས་འདི་ག་ཏེ་ཁྱབ་སྟེ་ཡོད་ལགས། ད་རྒྱ་ནག་ལས་ལོག་བྱོན་ཞིནམ་ལས་ཚུར་གདན་ས་གསང་ཆེན་ཆོས་འཁོར་ལུ་ཐུགས་དམ་རིམ་གཉིས་ཀྱི་རྣལ་འབྱོར་ལུ་ཏེ་བརྩོན་ཏེ་སྦེ་བཞུགསཔ་ད་ལུ་དེ་སྒང་སྐལ་ལྡན་སློབ་མ་འདི་ཚུ་ལུ་ཟབ་མོ་ཆེ་བའི་གི་ཆོས་ཀྱི་འཁོར་ལོ་བསྐོར་ཏེ་སྦེ་ཏེ་ཟབ་ཆོས་ཀྱི་ཆོས་ཀྱི་འཁོར་ལོ་བསྐོར་གནང་སྟེ་སྦེ་ཏེ་ལོ་18དེ་ཅིག་ཏེ་ལོ་མང་ཧེང་སྐལ་ཅིག་བཞུགས་པའི་གི་མཐའ་མ་ལུ་དགུང་ལོ་50བཞེས་པའི་གི་སྤྱི་ལོ་འབད་བ་ཅིན་1830གནམ་ལོ་ལྕགས་སྟག་ལུ་ཏེ་ཟླཝ་དགུ་པའི་གི་གནམ་སེར་ཁ་ཟླཝ་དགུ་པའི་གི་ཚེས་22ལུ་ཏེ་དགོངས་པ་མྱ་ངན་ལས་འདས་ཏེ་སྦེ་བྱོན་སོང་ནུག་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་28པ་སྦེ་བྱོན་མི་ཏེ་ ངག་དབང་ཕྱོགས་ལས་ཡེ་ཤེས་རྒྱལ་མཚན་གྱི་ལོ་ཚིགས་འདི་ཆོས་འབྱུང་རྒྱལ་རབས་འདི་ཚུ་ནང་ལུ་1811ལོ་1815ལོ་1819ལོ་ཟེར་ཁག་མ་འདྲཝ་ལེ་ཤ་ཅིག་དེ་སྦེ་ཚུད་དེ་སྦེ་བཀོད་གནང་རུང་སྡེ་སྲིད་ཁྲི་རབས་28པའི་གི་ཁྲི་ཐོག་ལུ་འགོ་ཐོག་ཏེ་ཁྲི་མངའ་གསོལ་བའི་གི་ལོ་ཚིགས་འདི་1809མས་ལགས། དུས་ཚོད་འདི་འབད་བ་ཅིན་སྤྱི་ལོ་1809། གནམ་ལོ་འབད་བ་ཅིན་ས་སྦྲུལ་ཟླཝ་བཞི་པ་དང་ད་ཨ་ནི་ཁར་ཨིན་པས། དེ་འབད་ནི་འདི་གིས་ཞབས་དྲུང་འཇིགས་མེད་གྲགས་པ་ཏེ་ཟུང་འབྲེལ་ཟླ་ངོ་དྲུག་ཏེ་དེ་སྦེ་ཁྲི་གཉིས་བཟུང་སྟེ་སྦེ་བཞུགས་པའི་གི་ཤུལ་1810གནམ་ལོ་ལྕགས་སྟག་ཟླཝ་བཞི་པ་ལས་1811ཟེརཝ་ད་ལུ་གནམ་ལོ་ལྕགས་ལུག་ལོ་ཡི་གི་གསོལ་ཐབ་ཐིམ་ཕུག་ལུ་བྱོན། ཏེ་ཐིམ་ཕུག་བྱོན་བྱོན་གྱི་ནང་ན་ལུ་ལོ་ངོ་ཧྲིལ་པོ་ལོ་གཉིས་ཏེ་ཁྲི་ཁ་ལུ་ཏེ་སྡེ་པའི་གི་ཁྲི་ཁ་ལུ་བཞུགས་ཏེ་ཡོད་ནི་འདི་གིས་1809ལས་1811ཟེར་དེ་སྦེ་ཚུད་དེ་སྦེ་འདུག་ཟེར་ཞུ་ནི། ཏེ་ཆོས་འབྱུང་རྒྱལ་རབས་དེ་ཚུ་ནང་ལུ་ཏེ་ཧེ་མ་འཇིགས་མེད་གྲགས་པ་ཏེ་ཁྲི་ཐོག་ཁྲི་རབས་རྩིས་ཏེ་སྦེ་འདུག་ལགས། དེ་ལས་གནས་ལུགས་ངོ་མ་འདི་སྡེ་སྲིད་ཁྲི་རབས་27པ་སྦེ་ཏེ་ཁྲི་རིན་པོ་ཆེ་ཚུལ་ཁྲིམས་གྲགས་པ་གིས་འཇིགས་མེད་གྲགས་པ་ལུ་ཆོས་སྲིད་ལུགས་གཉིས་ཀྱི་བདག་པོ་མཛད་དགོ་པའི་གསོལཝ་བཏབ་སྟེ་ཡོད་རུང་ཏེ་སྡེ་པའི་གི་ཁྲི་ལུ་མངའ་གསོལ་མ་ཞུ་གི་ཧེ་མ་ཏེ་ནང་ན་གི་བྱེལཝ་ལས་བརྟེན་ཏེ་སྦེ་བྱེལཝ་ཐོན་ནི་དེ་གིས་བྱེལཝ་གི་སྐབས་དེ་ལུ་གསོལ་ཐབ་ཐིམ་ཕུག་ལུ་ལྷོདཔ་ད་ཐིམ་ཕུག་གི་ཕྱོགས་གཏོགས་པ་དེ་ཚུ་གིས་ཕྱོགས་ལས་ཡེ་ཤེས་རྒྱལ་མཚན་སྡེ་སྲིད་ཀྱི་ཁྲི་ལུ་མངའ་གསོལ་ཞུ་སྟེ་སྦེ་ཟླཝ་དྲུག་ལང་སྟེ་ཏེ་གསོལ་ཐབ་སྤུ་ན་ཁ་ཕེབསཔ་ད་ཏེ་ཆིངས་འགྲིག་བཟོ་སྟེ་སྦེ་འཇིགས་མེད་གྲགས་པ་ཆིངས་ཡིག་བཟོ་སྟེ་འཇིགས་མེད་གྲགས་པ་ཡང་སྡེ་སྲིད་ཟུང་འབྲེལ་ལུ་མངའ་གསོལ་ཞུཝ་ལས་བརྟེན་ཏེ་སྦེ་སྡེ་སྲིད་ཀྱི་ཁྲི་རབས་འདི་འཇིགས་མེད་གྲགས་པའི་གི་ཧེ་མ་ཡེ་ཤེས་རྒྱལ་མཚན་རྩིས་དགོཔ་ཨིན་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་མཁན་ཆེན་ཁྲི་རབས་20པ་ཕྱོགས་ལས་ཡེ་ཤེས་རྒྱལ་མཚན་མཆོག་འདི་1809གནམ་ལོ་ས་སྦྲུལ་ལོར་མཁན་ཁྲི་ལས་དགོངས་ཞུ་མཛད་དེ་སྡེ་སྲིད་ཁྲི་རབས་28པའི་གི་ཁྲི་ཐོག་ལུ་བྱོནམ་ད་ལུ་འཇམ་དཔལ་གྲགས་པ་མཁན་ཆེན་ཁྲི་རབས་21པའི་གི་ཁྲི་ལུ་མངའ་གསོལ་ཏེ་སྦེ་ཡོད་རུང་ཏེ་ལྷོ་འབྲུག་ཆོས་འབྱུང་དང་འབྲུག་གི་མཁན་ཆེན་ཁྲི་རབས་འདི་ཚུ་ནང་ལུ་འཇམ་དཔལ་གྲགས་པ་ཏེ་1811གནམ་ལོ་ལྕགས་ལུག་ལུ་མཁན་ཆེན་གྱི་ཁྲི་རབས་21པའི་གི་ཁྲི་ལུ་མངའ་གསོལ་ཏེ་སྦེ་ཡོདཔ་སྦེ་དེ་སྦེ་བཀོད་དེ་འདུག། ཏེ་ཨ་ནི་ཚུ་ག་ར་ཏེ་ཧིང་སངས་ས་སྦེ་ཏེ་ཞུ་དོ་ཟེར་ཞུ་ནི་ལགས། ཏེ་དེ་གི་སྐོར་ལས་ཕྱོགས་ལས་ཡེ་ཤེས་རྒྱལ་མཚན་ཏེ་སྡེ་ཁྲི་ལུ་བྱོནམ་ད་ལུ་ཏེ་སྤ་རོ་གསང་ཆེན་ཆོས་འཁོར་གྱི་ཏེ་དེ་སྒང་བདག་འཛིན་འབད་མི་འདི་ཏེ་ཤེས་རབ་རྒྱལ་མཚན་བཀོད་དེ་སྦེ་འདུག་ལགས། ཤེས་རབ་རྒྱལ་མཚན་འདི་ལོ་རྗེ་སྦེ་བྱོན་མི་རྗེ་ཤེས་རབ་རྒྱལ་མཚན་འདི་ཨིན་མས་ལགས། ཏེ་སྤྱི་ལོ་1900ཨིན་མས་ས། 1900 ད་ཨ་ནེམ་ཅིག་ཁར་ལུ་ཕོག་དོ་མས་ལགས། གནམ་ལོ་ལྕགས་ལུག་ལུ་ཨིན་མས་པ་ལགས། གནམ་ལོ་ལྕགས་ལུག་གི་ལོ་ལུ་ཕྱོགས་ལས་ཡེ་ཤེས་རྒྱལ་མཚན་སྡེ་ཁྲི་ལས་དགོངས་ཞུ་མཛད་དེ་སྦེ་བྱོནམ་ད་ཏེ་ཤེས་རབ་རྒྱལ་མཚན་གྱིས་རྩིས་སྤྲོད་ཕུལ་ཡི་གི་ལོ་ཚིགས་འདི་ཚུ་ཏེ་བདེན་པ་གཉིས་གྲུབ་པའི་གི་ཏེ་ནཱ་ལས་སྦེ་འབད་ཞིན་ན་གསལ་རི་རི་སྦེ་འཁོད་དེ་སྦེ་ཡོད་ཟེར་ད་ཨ་ནི་སྦེ་བཀོད་གནང་ནུག། ད་ཨ་ནི་ད་ལྟོ་སྦེ་ཞུ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ད་འབྲུག་གི་སྡེ་སྲིད་ཁྲི་རབས་28པ་སྦེ་བྱོན་མི་ས་སྐྱོང་མི་དབང་ཞབས་དྲུང་གསུང་སྤྲུལ་ཕྱོགས་ལས་ཡེ་ཤེས་རྒྱལ་མཚན་གྱིས་ཏེ་འབྲུག་གི་སྡེ་སྲིད་ཁྲི་རབས་28པ་སྦེ་བྱོནམ་ད་གི་མཛད་པ་རྟོགས་བརྗོད་འདི་ཨ་ནེམ་ཅིག་ཨིན་ཟེར་ཞུ་དོ། ལགས་སོ། བཀའ་དྲིན་ཆེ།